སྐུ་གཟུགས་བཟང་པོ་ལགས། ཧིང་ཡ་ལ་གི་ལས་རིམ་ཧིང་དྭངས་པའི་ཀི་ལི་ར་ཟེར་མི་འདི་ད་རེས་ང་བཅས་ཨོསི་ཊྲེ་ལི་ཡ་གི་ས་གོ་པརཐ་ལས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དང་པ་ར་ང་རའི་ངོ་སྤྲོད་ཞུ་བ་ཅིན་ངེའི་མིང་འདི་བསོད་ནམས་དཔལ་འབྱོར། ཏེ་ང་ར་ནཱ་ཨོསི་ཊྲེ་ལི་ཡ་ལུ་ལྷོད་དེ་གི་སྦེ་ཟླཝ་བདུན་མ་ལངམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། སྟབས་མ་བདེཝ་ཅིག་གུ་སྟབས་བདེཝ་འདི་ལེ་ཤ་བྱུང་ཐོན་ར་ཐོནམ་ཨིན་ལགས། ད་དཔེར་ན་བཟུམ་ཅིག་འབད་བ་ཅིན་ད་འབྲུག་རྒྱལ་ཁབ་ལས་མི་1000་དེ་ཅིག་འོང་ནུག་ལགས། ད་མི་1000་འདི་གིས་ཏེ་ཁོ་གི་སྤུན་ཆ་ཁོ་འབད་རུང་མོ་གིས་འབད་རུང་ད་སྤུན་ཆ་ཕམ་སྨོ་ཤིག་ལགས། སྤུན་ཆ་ཚམ་ཚ་བོ་ནུ་གཅུང་ད་རུང་1000་དེ་ཅིག་ནཱ་ལེན་ད་ནུག་ལགས། དཔེར་ན་འབད་བ་ཅིན་ཏེ་2000་འགྱོཝ་མས་ཟེར་ཞུ་ནི་ཨིན་ལགས། 2000་འདི་གིས་ལོ་5་གི་དོན་ལུ་ནཱ་ལཱ་འབད་དཔ་མས་ཟེར་ཞུ་ནི་ཨིན་ལགས། ལོ་10་དེ་ཅིག་གི་རྒྱབ་ལས་ཁོང་མི་2000་གིས་ལོག་འབྲུག་རྒྱལ་ཁབ་ནང་འགྱོཝ་ད་ལུ་ལགས། མ་དངུལ་འབད་བ་ཅིན་འབོར་ཆེ་ཏོག་ཏོ་ལགས། རིག་པ་འབད་བ་ཅིན་ག་དང་མ་འདྲ་བའི་རིག་པ་ལགས། གནས་སྐབས་འབད་བ་ཅིན་ལོ་10་གི་རྒྱབ་ལས་དགོ་པའི་གི་གནས་སྐབས་གསརཔ་ལགས། ཨ་ནི་འདི་ཚུ་ག་ར་འབག་ཞིནམ་སྦེ་འབྲུག་རྒྱལ་ཁབ་ནང་འགྱོཝ་ད་ང་འབད་བ་ཅིན་འབྲུག་རྒྱལ་ཁབ་ད་ལྟོ་དང་མ་འདྲཝ་ཡར་རྒྱས་འགྱོ་ནི་གི་ཉེན་ཁ་ཡང་སྦོམ་འདུག་ཟེར་ཞུ་ནི་ཨིན་ལགས། At which we are going to develop ལགས། ད་ལྟོ་ཡར་རྒྱས་འགྱོ་ནི་མེད་ཟེར་ཞུཝ་མེན། ཡར་རྒྱས་འགྱོ་སྟེ་ར་ཡོད་ང་བཅས་རྒྱལ་ཁབ། ཨིན་དེ་འབད་ཟེར་ཞུ་རུང་མི་2000་འདི་གིས་ད་ལྟོ་ང་གིས་2000་ཟེར་ཞུ་ཡི་ལགས། 10,000་200,000་གི་འགྱོ་ནི་གི་ཉེན་ཁ་གོ་སྐབས་ག་དེ་ཅིག་འདུག་ལགས། ཨ་ནི་ཚུ་གིས་ལོག་འབྲུག་རྒྱལ་ཁབ་ནང་འགྱོཝ་ད་ལུ་ཡར་ལུ་ད་ལི་ཌརསི་འབད་རུང་སྨོ་ལགས། ཨིན་ཌསི་ཊི་རི་ཡལ་ལི་ཌརསི་འབད་དེ་འབད་ཟེར་ཞུ་རུང་ནོན་ཨིན་ཌསི་ཊི་རི་ཡལ་ལི་ཌརསི་འབད་དེ་འབད་ཟེར་ཞུ་རུང་བིཛ་ནེསི་གི་ཐད་ཁར་འབད་དེ་འབད་ཟེར་ཞུ་རུང་ཨིན་བེསི་མེནཊ་གི་ཐད་ཁར་འབད་དེ་འབད་ཟེར་ཞུ་རུང་འབྲུག་རྒྱལ་ཁབ་ནང་ལུ་ཁེ་ཕན་འདི་དམའ་བ་ལྷག་སྦེ་ཏེ་ཨ་ནི་ཡར་ད་འགྱོ་ནི་གོ་སྐབས་སྦོམ་འདུག་ཟེར་ང་གིས་འདི་མནོ་བསམ་ཨ་ནི་སྦེ་བཏང་དོ་ཟེར་ཞུ་ནི་ཨིན་ལགས། དེ་སྒང་ང་ནཱ་ལྷོདཔ་ད་ཏེ་ཀོ་བིཌ་འདི་ཨ་ཙི་ཙི་ཉེན་ཁ་འདི་མར་འགྱོཝ་ཅིག་ར་ཨིན་པས་ལགས། ཨ་ནི་འབདཝ་ད་ལུ་གོ་སྐབས་འདུག་ལགས། ང་བཅས་ལུ་གཡོག་ག་ཅི་ནང་འབད་རུང་ར་ད་ཟླཝ་དྲུག་བདུན་གྱི་ནང་ར་གནམ་མེད་ས་མེད་འགྱུར་བཅོས་ཡར་སོང་ལགས། ཁྱིམ་འདི་གནམ་མེད་ས་མེད་སྨོ་ཤིག་ལགས། དཀའ་ངལ་སྦོམ་ཤོས་ར་ཁྱིམ་འདི་མས། གཡོག་ཡང་མ་ཐོབ་པའི་གི་དཀའ་ངལ་འདུག་ཟེར། ཨ་ནི་སྦེ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ང་རའི་ཁྱིམ་ནང་འབད་རུང་ཏེ་མགྱོནམ་ལྷོད་དེ་ཏེ་དེ་བཟུམ་སྦེ་ར་ཁྱིམ་ནང་ལུ་ཡོད་ཚད་ཅིག་ནང་ལུ་འབྲུགཔ་ཡོད་པའི་གི་ཁྱིམ་ནང་འདི་མགྱོནམ་མེད་པ་འདི་རྩ་ལས་ར་མིན་འདུག། ཏེ་ཨ་ནི་སྦེ་ཨིན་ཏེ་འབད་ཟེར་ཞུ་རུང་ར་ཏེ་ཁྱོད་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ད་ད་ལས་ཕར་གོ་སྐབས་ཚུ་ག་དེ་སྦེ་མཐོངམ་མས་ལགས། ད་ བཀའ་དྲིན་ཆེ་བསོད་ནམས། ད་གོ་སྐབས་འདི་གསརཔ་ད་ཉིནམ་རིང་ཁ་མེད་པར་ཐོནམ་མས་ཟེར་ཞུ་ནི་ཨིན་ལགས། ནཱ་རྒྱལ་ཁབ་ནང་ལུ་ལགས། ད་ཁོང་གིས་ད་ཅི་འགོ་དང་པ་ཞུ་དོ་བཟུམ་ཨིན་ལགས། འཆར་གཞི་འདི་བརྩམ་མི་སྒང་ལས་ཏེ་རི་ཛལཊ་ཅིག་འདི་ཐོནམ་སྦེ་ར་ཏེ་ཁོང་གིས་ནཱ་ལུ་ཨེག་ཛི་ཀིའུཊ་འབདཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཨེ་ཝི་རི་ཌེ་ལགས། There is new opportunities coming up ལགས། ཏེ་ལཱ་གི་ཐད་ཁར་ཡོདཔ་ད་ལུ་ཏེ་ང་བཅས་ཡར་འབྲུག་རྒྱལ་ཁབ་ལས་འབད་རུང་རྒྱལ་ཁབ་ག་ཏེ་ལས་འོང་སྟེ་འབད་ཟེར་ཞུ་རུང་ཏེ་ལཱ་གཅིག་མེན་གཉིས་ནང་འདི་ཏེ་ལཱ་འདི་མ་པ་ལས་ཐོབ་པས་ཟེར་ཞུ་ནི་ཨིན། ནཱ་ཨོསི་ཊྲེ་ལི་ཡ་ལུ་ལྷོད་པའི་སྒང་ལས་ར་ལཱ་འདི་ཏེ་ཨ་ཙི་གནམ་མེད་ས་མེད་སྟབས་མ་བདེཝ་ར་འདི་མེད་ཟེར་ཞུ་ནི་ཨིན་ལགས། ལགས་སོ་ལགས། ཧེ་མ་འབད་བ་ཅིན་ནཱ་ལྷོདཔ་ཅིག་ད་ང་བཅས་ལཱ་རྩ་འགེངས་སྦེ་ཏི་རུ་འདི་ར་བཟོ་སྟེ་ལོག་འབྲུག་རྒྱལ་ཁབ་ནང་འགྱོ་ནི་ཟེར། ད་རེས་ནངས་པ་འདི་ཨ་ཙི་ཏེ་འབྲུག་མི་ནཱ་སྡོད་མི་ཚུ་སེམས་འགྱུར་དོ་བཟུམ་ཅིག་འདུག། ཨ་ནི་སྐོར་ལས་ག་དེ་སྦེ་སྨོ་ལགས། ད་ང་གིས་ཡུདཔ་ཅིག་ནཱ་པརཐ་ལུ་མི་ངོ་མ་ཤེསཔ་མེད་ལགས། མི་ངོ་ཤེསཔ་འདི་ཚུ་ཅིག་ཁར་བློ་སླབ། ཨ་ནི་སྦེ་འབདཝ་ད་ལུ་ང་གིས་ག་ཅི་ཅིག་ཧ་གོ་ཡི་ཟེར་བ་ཅིན་སྨོ་ལགས། In these 5 years ལགས། ཧ་གོ་ཡི་ཟེར། རྩ་བ་གསུམ་ཟེར་མི་འདི་ལགས། རྩ་བ་གསུམ་ཟེར་མི་འདི་ཏེ་སེམས་གུ་ལྕགས་བཀལ་ཏེ་ར་བཀལ་ཏེ་ཡོད་ཟེར་ཞུ་ནི་ཨིན་ལགས། ཕམ་རྒས་ཤོས་གཞུང་ལགས། ང་བཅས་མི་དབང་མངའ་བདག་རིན་པོ་ཆེ། དེ་ལས་ང་བཅས་ར་གི་རྒྱལ་ཁབ་ལགས། ཨ་ནི་ལུ་མ་དགའ་མི་འདི་ག་ཡང་མེད་ཟེར་ཞུ་ནི་ཨིན་ལགས། ད་མི་གི་སེམས་འགྱུར་མེད་ཟེར་མི་འདི་ད་ང་གིས་བཟུམ་ཅིག་བལྟ་ད་པ་ཅིན་ང་བཅས་སི་པེ་ཤ་ལི་ད་ཨི་མི་གི་རེནཊསི་ལགས། ང་བཅས་འབྲུག་རྒྱལ་ཁབ་ལས་འོང་མི་གི་འབྲུགཔ་འདི་ཚུ་ལུ་བལྟ་ད་པ་ཅིན་ང་གཞན་མི་གི་སྐོར་ལས་འདི་ཞུ་ནི་མེད་ལགས། འབྲུག་རྒྱལ་ཁབ་ལས་འོང་མི་འདི་ཚུ་ལུ་བལྟ་ད་པ་ཅིན་ permanent residencies འདི་ extension of another 5 years of working visa བཟུམ་ཅིག་ཨིན་པས་ལགས། ལོ་5་གི་དོན་ལུ་བི་ཛ་གི་ཚ་གྱང་འབག་དགོཔ་མེད། བི་ཛ་བཙུགས་ནི་གི་ཚ་གྱང་འབག་དགོཔ་མེད། ཨིང་ལིཤ་གི་ཨེག་ཛམ་རྐྱབ་ནི་གི་ཚ་གྱང་འབག་དགོཔ་མེད། ལཱ་ནང་ལུ་ཐོ་ཕོག་ནི་མེད་པར་སྐྱིད་ཏོང་ཏོ་སྦེ་སེམས་སྐྱིད་ཏོང་ཏོ་སེམས་སྐྱིད་ཏོང་ཏོ་སྡོད་ནི་འདི་ཁག་ཆེ་བས་ལགས། སེམས་སྐྱིད་ཏོང་ཏོ་སྦེ་ལོ་5་གི་རིང་ལུ་ལཱ་ཕི་ཙ་སྦེ་འབད། ཕམ་སྤུན་ཆ་ལུ་ཆ་རོགས་འབད། འབྲུག་རྒྱལ་ཁབ་ནང་མ་དངུལ་བཏང་དགོ་མི་བཏང་། ས་ཉོ་དགོ་མི་ཉོ། ཁྱིམ་རྐྱབ་དགོ་མི་རྐྱབ། ཏེ་ཨ་ནི་སྦེ་ཏེ་ག་ར་ལེགས་ཤོམ་ཅིག་འགྱོ་ནི་གི་ཐབས་ཤེས་གནས་སྐབས་ཅིག་ཨིན་པས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་ཁྱོད་ར་གིས་ཞུ་དོ་བཟུམ་འབད་བ་ཅིན་ཏེ་ནཱ་ཨོསི་ཊྲེ་ལི་ཡ་ལུ་ང་བཅས་འབྲུགཔ་འདི་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་སེམས་དགའ་ཏོག་ཏོ་སྦེ་གནམ་མེད་ས་མེད་འཆམ་ཏོག་ཏོ་སྦེ་ཡོད་པའི་གི་ལོ་རྒྱུས་མས། ཨ་ནི་འབདཝ་ད་ལུ་ད་ཨ་ནེམ་ཅིག་བག་ཆགས་ཏོག་ཏོ་ནཱ་འདུག། ད་ཁྱོད་ར་ལུ་དྲི་བ་ཅིག་ཐད་ཀར་སྦེ་ཞུ་བ་ཅིན་ཏེ་ལོག་འགྱོ་ནི་གི་སེམས་ཅིག་ག་དེ་སྦེ་འོངམ་མས་ལགས། ཏེ་ནཱ་མི་འདི་ཚུ་གིས་འབད་རུང་ཏེ་ད་ཨ་ནེམ་ཅིག་བག་ཆགས་པ་ཅིན་ཏེ་ང་བཅས་ར་ནཱ་ཧ་ལམ་ཅིག་སྡོད་ནི་གི་གོ་སྐབས་འདུག་པ་སྨོ་ལགས། དཔེ་ཆ་ལྟ་ད་རུང་དེ་གི་མཇུག་བསྡུ་ཅིག་ད་རུང་དཔེ་ཆ་ལྟ་ཨ་ནི་འབདཝ་ད་ཁྱོད་ར་གུ་གཞི་བཞག་པ་ཅིན་ཝའི་ལོག་ག་དེམ་ཅིག་ཁར་ལོག་འགྱོ་དྲག་ཟེར་མནོཝ་མས་ལགས་རྒྱལ་ཁབ་ནང་། སོ་ང་བཅས་ཀྱི་སེམས་འདི་ཁ་ཕྱེ་སྦེ་བལྟ་བ་ཅིན་སེམས་ཀྱི་ནང་ན་འདི་ག་ཅི་ཡོད་ཟེར་བ་ཅིན་འབྲུག་རྒྱལ་ཁབ་ཟེར་མི་འདི་ཡོད་ལགས། ང་བཅས་ཀྱི་མི་རྗེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཟེར་མི་འདི་ཡོད་ལགས། རྩ་བ་གསུམ་ཟེར་མི་འདི་ང་བཅས་ཀྱི་སེམས་ཁར་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ནཱ་ལུ་ག་ཡོད་ལགས། ག་ཅི་བཟའ་དགོ་རུང་ཐོབ་པས་ལགས། འཐུང་དགོ་རུང་ཐོབ་པས་ལགས། ག་ཅི་འབད་དགོ་མནོ་ཅིག་འབད་ཚུགས་པས་ལགས། ཨིན་དེ་འབད་ས་ཅིག་རུང་ད་ཅི་ཞུ་དོ་བཟུམ་མས། གླུ་མ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་གླུ་མ་འདི་ར་སྲིད་པས་ཟེར། ཡར་འགྱོཝ་ད་ར་དགའ་ཡི་ཟེར། ཨ་ནི་འདི་ that beauty of being a Bhutanese You cannot find it anywhere in the world ལགས། ཨོསི་ཊེ་ལི་ཡ་འབད་རུང་འབད་ཡུ་རོབ་འབད་རུང་འབད་ཡུ་ནའི་ཊེཌ་སི་ཊེཊ་འབད་རུང་འབད་ཨ་ནི་པཱཊ་འདི་ལགས་ང་བཅས་འབྲུག་རྒྱལ་ཁབ་ནང་ར་ཐོབ་ཟེར་ཞུ་ནི་ཨིན་ལགས། ཨ་ནི་པཱཊ་འདི་ག་ཏེ་འཚོལ་རུང་མི་ཐོབ་ལགས། འབྲུག་རྒྱལ་ཁབ་ནང་ར་འགྱོ་དགོ་ལགས། རང་གི་གཡུས་ཁ་ར་འགྱོ་དགོ་ལགས་ཨ་ནི་འཚོལ་བ་འདི།